བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རི་དྭགས་སྲུང་སྐྱོབ་ཀྱི་ས་ཁོངས་10དེ་ཅིག་ཡོད་པའི་གྲས་ལས་བདུན་ཕྲག་འདི་གི་མཐའ་འཁོར་གྱི་ལས་རིམ་ནང་ལུ་འབུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་སྐོར་ལས་འདི་ནང་ལུ་ཏེ་ས་ཆ་ག་དེ་ཅིག་ཚུད་དེ་ཡོདཔ་ཨིན་ན། དེ་བཟུམ་སྦེ་རི་དྭགས་སེམས་ཅན་དང་ཤིང་གི་རིགས་འདི་ཚུ་ག་ཅི་ར་མཐོང་ཚུགས་ག་གི་སྐོར་ལས་ཏེ་ཁོངས་མ་གླིང་འཛིན་ཡིག་ཚང་གི་ཏེ་ནགས་ཚལ་ལས་རོགསཔ་མགོན་པོ་རྡོ་རྗེ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས་ཟེར་ཞུ་ནི། དང་པ་ར་ད་ནགས་ཚལ་ལས་རོགསཔ་གི་ཁ་ཐུག་ལས་ཏེ་ང་བཅས་ར་ཉན་གསན་མི་ག་ར་གིས་འབུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་སྐོར་ལས་མཁྱེན་ཚུགས་ནི་གི་དོན་ལུ་རི་དྭགས་སྲུང་སྐྱོབ་ཀྱི་ས་ཁོངས་འདི་རྫོང་ཁག་འབད་བ་ཅིན་ག་དེ་ཅིག་ཚུད་དེ་ཡོདཔ་ཨིན་ན། ཏེ་དང་པ་ར་ནཱ་གི་ཁ་ཐུག་ལས་འདི་ཅིག་གསུང་གནང་ཟེར་ཞུ་གེ། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ང་བཅས་འབུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་འདི་ཏེ་ང་བཅས་རྫོང་ཁག་འབད་བ་ཅིན་རྫོང་ཁག་གསུམ་ནང་ལུ་ཚུདཔ་ཨིན་ཟེར་ཞུ་ནི་ལགས། དང་པ་ར་བཀྲ་ཤིས་གཡང་རྩེ་རྫོང་ཁག། དེ་ལས་གཉིས་པ་འདི་མོང་སྒར་རྫོང་ཁག། ཏེ་གསུམ་པ་འདི་ཏེ་ང་བཅས་ལྷུན་རྩེ་རྫོང་ཁག། ཏེ་རྫོང་ཁག་གསུམ་ནང་ལུ་ཚུདཔ་ཨིན་ཟེར་ཞུ་ནི། ལགས། ཨ་ནི་རྫོང་ཁག་གསུམ་གྱི་གྲས་ལས་ས་ཆ་འབད་བ་ཅིན་མང་སུ་ཅིག་རྫོང་ཁག་ག་དེ་ནང་ལས་ཚུད་དེ་ཡོད་ག་ལགས། ད་རྫོང་ཁག་གསུམ་གྱི་གྲས་ཁ་ལས་མ་པ་ང་བཅས་རྫོང་ཁག་གསུམ་བསྡོམས་ཏེ་གིས་སྦེ་གླིང་ཁུལ་འདི་གི་ཏེ་རྒྱ་ཚད་འདི་འབད་བ་ཅིན་1520.61 སི་ཀུ་ཝེར་ཀི་ལོ་མི་ཊར་ལགས། ཏེ་དེ་གི་ནང་དོན་ལས་ཏེ་རྫོང་ཁག་གསུམ་འབདཝ་ད་ལུ་ཏེ་རྫོང་ཁག་རེ་རེ་ནང་ལས་ཏེ་རྒེད་འོག་རེ་རེ་ཏེ་ང་བཅས་ཀྱིས་ཏེ་བདག་འཛིན་འཐབ་དོ་ཟེར་ཞུ་ནི་ལགས། དེ་གི་ནང་ལས་ང་བཅས་རྒེད་འོག་གི་ནང་ལས་སྦོམ་ཤོས་ཅིག་ཏེ་ང་བཅས་ནཱ་ཁོངས་མ་རྒེད་འོག་འདི་སྦེ་བརྩིཝ་ཨིན་ཟེར་ཞུ་ནི་ལགས། ལགས། འབུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ནང་ལུ་རྫོང་ཁག་གསུམ་གྱི་ས་གོ་འདི་ཚུ་བགོ་བཤའ་རྐྱབ་སྟེ་སྦེ་ཚུད་དེ་འདུག། རི་དྭགས་སྲུང་སྐྱོབ་ཀྱི་ས་ཁོངས་འདི་ནང་ལུ་འབད་བ་ཅིན་བྱ་དང་རི་དྭགས་སེམས་ཅན་གྱི་རིགས་མ་འདྲཝ་འབད་བ་ཅིན་ག་དེ་ཅིག་གི་རྩིས་མཐོང་ཚུགས་ལགས། ད་རིགས་མ་འདྲཝ་ཟེར་སླབ་རུང་ད་ང་བཅས་ར་གཙོ་བོ་གཙོ་བོ་ར་ང་བཅས་ར་ཨ་ནི་ཁྲུང་ཁྲུང་སྐེ་ནག་ཟེར་སླབ་འོང་པ་ལགས། ད་ཨ་ནི་ཁྲུང་ཁྲུང་སྐེ་ནག་འདི་ང་བཅས་རྫོང་ཁག་གསུམ་ནང་ལས་འབདཝ་ད་ལུ་ཏེ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་གི་རྒེད་འོག་ནང་ལུ་འོང་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་འཛམ་གླིང་ནང་ལུ་ཏེ་གནམ་མེད་ས་མེད་སྐད་གྲགས་ཅན་གྱི་ཏེ་སེམས་ཅན་ཅིག་ཨིན་ཟེར་ཞུ་ནི་ལགས། ཏེ་བྱ་གི་རིགས་འབད་བ་ཅིན་ཏེ་ཁྲུང་ཁྲུང་འདི་ཨིན་པས་ལགས། ཏེ་གཞན་མི་སེམས་ཅན་གྱི་རིགས་འབད་བ་ཅིན་དོམ་དང་དེ་ལས་ཏེ་གཟིག་མ་འདྲཝ་དེ་ལས་གཞན་མི་སེམས་ཅན་ཏེ་གླ་ཆུམ་འདི་ཚུ་ཏེ་ལེ་ཤ་ར་ཡོད་ཟེར་ཞུ་ནི་ལགས། ལགས། རི་དྭགས་སྲུང་སྐྱོབ་ཀྱི་ས་ཁོངས་ཟེར་སྒང་ལས་གཙོ་བོ་ར་ཤིང་འབད་རུང་འདྲ་རི་དྭགས་སེམས་ཅན་འདི་ཚུ་འབད་རུང་འདྲ་ཉམས་སྲུང་འབད་དེ་བཞག་ནི་གི་ཅིག་ཨིན་པས་སྨོ་ལགས། ས་ཆ་སྦོམ་སུ་ཅིག་སྦེ་འདི་ནང་ལུ་ཕྱག་ལཱ་གནང་མི་གནམ་མེད་ས་མེད་ཅིག་མེདཔ་འབདཝ་ད་ལུ་ད་སྲུང་སྐྱོབ་འབད་ནི་ནང་ལུ་གདོང་ལེན་འདི་ཚུ་ག་དེ་སྦེ་ར་བྱུངམ་མས། ཏེ་རི་དྭགས་སྲུང་སྐྱོབ་ཟེར་སྒང་ལས་ཏེ་ང་བཅས་ར་ཏེ་གཞན་མི་དང་མ་འདྲཝ་ཅིག་སྦེ་ར་ཏེ་གནམ་མེད་ས་མེད་སྲུང་སྐྱོབ་དམ་དམ་སྦེ་ར་འབད་དགོ་མི་ཅིག་ཨིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་སྟབས་མ་བདེཝ་སྦོམ་གནམ་མེད་ས་མེད་མ་བྱུང་ཟེར་ཞུ་ནི་ལགས། སྟབས་མ་བདེཝ་ཟེར་སླབ་རུང་ཏེ་སེམས་ཅན་འདི་ཚུ་གིས་ཏེ་ཨ་ནི་རོགས་མི་སེར་གྱི་ཏེ་ལོ་ཐོག་འདི་ཚུ་ནང་ལུ་ཕར་ཚེ་རིང་གནོདཔ་བཀལཝ་མས་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་པཱརཀ་གི་ཁ་ཐུག་ལས་ཁོང་ལུ་ཏེ་མི་སེར་གྱིས་ཁོང་ར་གི་རྒྱབ་སྐྱོར་ཡོད་པ་ཅིན་ང་བཅས་ཀྱིས་གློག་མེ་གི་ར་བ་འདི་ཚུ་ཁོང་ར་ཏེ་སྡེ་ཚན་བཟོ་སྦེ་འདི་ཚུ་ཡང་ང་བཅས་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ང་བཅས་ཀྱིས་དོ་རུང་ཁོང་ཤིང་ལེབ་བཀབ་མ་དགོ་པར་ལུ་ཏེ་ལྕགས་ཤོག་འདི་ཚུ་ཡང་ཏེ་ང་བཅས་ཀྱིས་གྲོགས་རམ་འབད་དོ་ཟེར་ཞུ་ཡི། དེ་ལས་གློག་མེ་མེད་ས་ལུ་ཕར་ང་བཅས་ཀྱིས་ཉིན་དྲོད་ཀྱི་གློག་མེ་ཟེར་སོ་ལར་འདི་ཚུ་ཡང་ང་བཅས་ཀྱིས་བཀྲམ་སྤེལ་འབད་ཡི་ཟེར་ཞུ་ནི། ལགས། ད་ལྟོ་ནཱ་གིས་མི་དང་རི་དྭགས་སེམས་ཅན་གྱི་བར་ན་ལུ་དཀའ་ངལ་གྱི་སྐོར་ལས་གསུངམ་ད་ལུ་ད་མ་པ་ནཱ་ཁོངས་མ་ལུ་བཟུམ་ཅིག་འབད་བ་ཅིན་མི་སེར་ཚུ་གིས་མི་དང་རི་དྭགས་སེམས་ཅན་གྱི་བར་ན་དཀའ་ངལ་གྱི་སྐོར་ལས་ག་དེ་སྦེ་ཧ་གོ་ནུག་ལགས། ཁོང་གིས་ད་ཧེ་མ་བཟུམ་སྦེ་ར་རི་དྭགས་སེམས་ཅན་འདི་ཚུ་གིས་ལོ་ཐོག་འདི་ཚུ་ལུ་གནོདཔ་བཀལ་འབདཝ་ད་ལུ་མི་སེར་འདི་ཚུ་གིས་ཏེ་ལོག་སྟེ་ར་རི་དྭགས་སེམས་ཅན་འདི་ཚུ་བསད་ནི་འདི་ཚུ་ག་དེ་སྦེ་ར་འདུག་ལགས། ཁོང་གི་ཁ་ཐུག་ལས་འདི་ཚུ་ཏེ་ལེགས་ཤོམ་སྦེ་ར་ག་དེ་སྦེ་ར་ཧ་གོ་ནུག་ལགས། ད་དེ་གི་སྐོར་ལས་ཏེ་ང་བཅས་མི་སེར་དང་རི་དྭགས་སྲུང་སྐྱོབ་ཀྱི་བར་ན་ལུ་ཏེ་དཀའ་ངལ་དེ་བྱུངམ་མས་ཟེར་ཞུ་ནི་ལགས། ཏེ་ཨིན་ཏེ་ར་འབད་ཟེར་རུང་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་འབད་བ་ཅིན་ཁོང་ལུ་ཕན་ཐོགས་པའི་གི་ཅ་ཆས་འདི་ཚུ་ཡང་ང་བཅས་ཀྱིས་ཨ་ཙི་རེ་བཀྲམ་སྤེལ་འབད། དེ་ལས་གཙོ་བོ་ར་གློག་མེ་གི་ཨ་ནི་ར་བ་འདི་མེན་སྨོ་ལགས། ཨ་ནི་འདི་ང་བཅས་ཀྱིས་བྱིན་འབད་འབད་གོ་བ་བརྡ་སྤྲོད་ལེགས་ཤོམ་སྦེ་འབདཝ་ད་ལུ་ཨ་ཙི་ཧེ་མ་དང་ཕྱདཔ་ད་ལུ་དཀའ་ངལ་འདི་མར་ཕབ་འགྱོ་ཡི་ཟེར་ཞུ་ནི་ལགས། ལགས། མི་སེར་གྱིས་མཁྱེན་དགོ་པ་ཅིན་གཅིག་འདི་ད་ནཱ་གི་ཡིག་ཚང་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ལུ་ག་དེ་དྲག་དྲག་གཙོ་བོ་སྟོན་དགོ་པས་སྨོ་ལགས། ད་ནཱ་རི་དྭགས་སྲུང་སྐྱོབ་ས་ཁོངས་ཀྱི་ཡིག་ཚང་གི་ཁ་ཐུག་ལས་ཏེ་མི་མང་ལུ་གོ་བ་བརྡ་སྤྲོད་འབད་བའི་སྐབས་ལུ་ཐབས་ལམ་འབད་བ་ཅིན་ག་ཅི་བཟུམ་འདི་མང་སུ་ཅིག་ལག་ལེན་འཐབ་དོ་ལགས། དངོས་སུ་སྦེ་ས་གོ་ནང་འགྱོ་སྟེ་ད་མི་སེར་འདི་ཚུ་དང་གཅིག་ཁར་ལུ་ཞལ་འཛོམས་ཚོགས་ཏེ་གིས་སྦེ་རི་དྭགས་སེམས་ཅན་ཚུ་ལུ་གནོདཔ་བཀལ་ནི་མེད་པའི་སྐོར་ལས་ཏེ་གསལ་བཤད་འབད་རུང་འདྲ་སྨོ་ལགས། འཛོམས་དོ་བཟུམ་སྦེ་ཏེ་བློ་སླབ་པའི་ཞོར་ཁར་ལུ་དེ་སྦེ་གསུང་དོ་གོ། ཡང་ཅིན་ད་མི་སྡེ་བརྡ་བརྒྱུད་འདི་ཚུ་ལག་ལེན་འཐབ་སྟེ་གིས་སྦེ་རྒྱང་བསྒྲགས་འབད་རུང་འདྲ་རྒྱང་མཐོང་འབད་རུང་འདྲ་འདི་ཚུ་ཡང་ལག་ལེན་འཐབ་སྟེ་གིས་སྦེ་ཏེ་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་ག་དེ་སྦེ་ར་གནང་ནི་ཡོད། ད་མི་སེར་འདི་ཚུ་ཏེ་ང་བཅས་ཀྱིས་རི་དྭགས་སེམས་ཅན་འདི་ཏེ་སྲོག་གཅོད་མ་འབད་ནི་གི་དོན་ལས་ཧ་གོ་ནི་གི་དོན་ལུ་ང་བཅས་ཀྱིས་ཁོང་ར་མི་སེར་འདི་ཚུ་གཡུས་སྒོ་ནང་ལུ་ཕར་འགྱོ་སྦེ་ང་བཅས་ཀྱིས་ཏེ་ང་བཅས་ར་གིས་སྦེ་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་འབད་འབདཝ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་རེས་ནངས་པ་འདི་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འབད་ནི་དང་དེ་ལས་ང་བཅས་ར་ནཱ་ལུ་བླམ་རྩ་ཆེ་ཏོག་ཏོ་འདི་ཚུ་ལེ་ཤ་ར་བཞུགས་ཏེ་ཡོད་ལགས། འདི་ཚུ་གིས་ཏེ་ཆོས་འདི་ཚུ་ཡང་གནང་། ད་ནི་ལྷ་ཁང་འདི་ཚུ་ལེ་ཤ་བཞེངས་འབད་ཞིནམ་ལས་ཏེ་མི་ཨ་ཙི་ཅིག་སེམས་འགྱོ་ས་ཐོབ་མས་ཟེར་ཞུ་ནི་ལགས། ད་རི་དྭགས་སྲུང་སྐྱོབ་ས་ཁོངས་ཀྱི་ནང་ལུ་ཕྱག་ལཱ་གནང་མི་ཅིག་འབད་འབདཝ་ད་ལུ་མི་སེར་དང་ཡང་འབྲེལ་བ་འཐབ་དགོ་པས། དེ་བཟུམ་སྦེ་ལོགས་གཅིག་ཁ་ཐུག་ལས་རི་དྭགས་སེམས་ཅན་དང་ཏེ་ནགས་ཚལ་གྱི་ཐོན་སྐྱེད་འདི་ཚུ་བདག་འཛིན་འཐབ་དགོཔ་འབད་འབདཝ་ད་ལུ་གདོང་ལེན་དང་དཀའ་ངལ་སྦོམ་ཤོས་ར་ག་ཅི་བཟུམ་ཅིག་ཐོན་ཡི་ལགས། དཀའ་ངལ་འདི་གནམ་མེད་ས་མེད་ཅིག་སྦོམ་འདི་མི་ཐོན་པས་ཟེར་ཞུ་ནི་ལགས། དེ་འབད་རུང་ཏེ་ང་བཅས་ར་ད་སེམས་ཅན་གྱི་ལོ་ཐོག་ལུ་གནོདཔ་བཀལ་མི་འདི་མས་ལགས། གཙོ་བོ་ར་ཏེ་སྟབས་མ་བདེཝ་འདི་ར། དེ་ཚུ་འདི་ང་བཅས་ཀྱིས་གཙོ་བོ་གཙོ་བོ་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ར་ཏེ་སྟོན་དོ་ཟེར་ཞུ་ནི་ལགས། སྲུང་སྐྱོབ་ཀྱི་ས་ཁོངས་ཟེར་སྒང་ལས་ཏེ་ང་བཅས་ར་རང་བཞིན་གནས་སྟངས་འདི་ག་ཨིནམ་སྦེ་ཏེ་ནགས་ཚལ་འབད་རུང་འདྲ་ག་ཅི་ར་འབད་རུང་ཧེ་མ་ག་ཨིནམ་སྦེ་མཛེས་ཆ་དང་ལྡནམ་སྦེ་བཞག་པའི་སྒང་ལས་མི་གིས་ད་ས་གོ་འདི་ནང་ལུ་བཟའ་ཆུམ་ཟ་ནི་འབད་རུང་འདྲ་སྨོ་ལགས། ཏེ་ལ་ལུ་གློག་བརྙན་བཟོ་ནི་གི་གནམ་མེད་ས་མེད་དགའ་བས་ལགས། ས་གོ་མཛེས་ཆ་དང་ལྡནམ་སྦེ་འབད་བའི་སྒང་ལས་ཏེ་སྲུང་སྐྱོབ་ས་ཁོངས་འདི་ཚུ་གི་ཁ་ཐུག་ལས་ས་གོ་འདི་ཚུ་ནང་ལུ་འདི་བཟུམ་གྱི་ལཱ་འདི་ཚུ་འབད་ཆོགཔ་དང་མ་ཆོགཔ་གི་ལམ་ལུགས་འདི་ཚུ་ག་དེ་སྦེ་ར་གཞི་བཙུགས་འབད་དེ་ཡོད་ལགས། ད་ང་བཅས་ཀྱིས་པཱརཀ་ཟེར་སླབ་པའི་སྒང་ལས་བཟའ་ཆུམ་ཟ་ནི་ཏེ་གློག་བརྙན་འདི་ཚུ་བཟོ་ནི་ཨ་ནི་བཟུམ་འདི་རྩ་དང་ཕུ་ལས་ར་དེ་ནང་ལུ་མི་ཆོག་ཟེར་ཞུ་ནི་ལགས། ལཱ་འདི་ཚུ་སྲུང་སྐྱོབ་ཀྱི་ས་ཁོངས་དང་གླིང་ག་འདི་ཚུ་ནང་ལས་འབད་མ་ཆོགཔ་འབད་རུང་ལམ་ལུགས་འདི་ཚུ་གཞི་བཙུགས་འབད་དེ་འདུག་སྨོ་ལགས། ནཱ་བུ་གི་ཁ་ཐུག་ལས་ད་ག་དེམ་ཅིག་སྦེ་མི་འདི་ཚུ་གིས་ཏེ་བཟའ་ཆུམ་ཟ་ནི་འདྲཝ་ཏེ་གློག་བརྙན་བཟོ་ནི་པར་བཏབ་ནི་འདི་ཚུ་འབད་ད་པ་ཅིན་འདི་ཚུ་ལུ་ཡང་ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ཡང་ལམ་ལུགས་ནང་ལུ་ག་དེ་སྦེ་ར་ཚུད་དེ་ཡོད་ལགས། འདི་ཚུ་འདི་ཏེ་ང་བཅས་ཀྱིས་ཏེ་ཧེ་མ་ལས་ར་ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ཏེ་རུང་བརྩམས་ཏེ་སྦེ་བཞག་ནུག་ལགས། ཏེ་འདི་ཚུ་འདི་དང་འཁྲིལ་སྦེ་མ་གཏོགས་ཅིག་གཞན་ཐབས་ཤེས་ག་ནི་ཡང་མེད་ཟེར་ཞུ་ནི། ལགས། ད་རི་དྭགས་སྲུང་སྐྱོབ་ས་ཁོངས་ནང་ལས་ཕར་སེམས་ཅན་བསད་དཔ་འདྲཝ་དེ་བཟུམ་སྦེ་བྱ་ཡི་རིགས་འདི་ཚུ་བསད་དཔ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཁ་ཐུག་ལས་དེ་བཟུམ་འབད་མི་འདི་ཚུ་ལུ་ཉེས་བྱ་དང་ཉེས་ཁྲིམས་ཀྱི་དབྱེ་བ་འདི་ཚུ་ག་དེ་སྦེ་ར་ཡོད། ད་ང་བཅས་ཀྱིས་སེམས་ཅན་དང་བྱ་གི་རིགས་འདི་ཚུ་ཏེ་བསད་ད་པ་ཅིན་ཏེ་དེ་ནང་ལུ་ཏེ་ཉེས་ཁྲིམས་དང་དེ་ལས་དེ་དང་འཁྲིལ་བའི་ཉེས་བྱ་ཟེར་ཏེ་ང་བཅས་ཀྱིས་དེ་སྦེ་བཀལ་སྲོལ་ཡོད་ཟེར་ཞུ་ནི་ལགས། གངས་གཟིག་འདི་བསད་དཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཕའིན་ར་ཏེ་སྟོང་ཕྲག་50་ལས་ཡར་ད་བཀལ་བས་ཟེར་ཞུ་ནི་ལགས། ཏེ་དེ་དང་འཁྲིལ་བའི་ཏེ་དེ་ལས་དོ་རུང་ཁོ་རའི་གི་གོང་ཚད་དང་ཨ་ནི་ཚུ་ག་ར་སྟབས་གཅིག་སྦེ་དེ་ནང་བཀལ་ནི་ཡོད་ལགས། ཏེ་དེ་དང་འདྲཝ་སྦེ་སེམས་ཅན་སྟག་འདི་ཨིན་པ་ཅིན་ཁོ་ཡང་སྟོང་ཕྲག་50་ར་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཨ་ནི་ཨ་ཅུ་གདོང་དཀར་སླབ་མི་ཅིག་ཡོད་པ་ལགས། དོ་རུང་ཏེ་ཨ་ནི་ང་བཅས་ར་གནམ་མེད་ས་མེད་ཏེ་ང་བཅས་ཀྱི་ཏེ་སེམས་ཅན་རྩ་ཆེ་ཏོག་ཏོ་ཅིག་ར་ཨིན་ལགས། ང་བཅས་ཀྱི་ནང་ལུ་ཏེ་ཨ་ནི་ང་བཅས་ནང་ལུ་ཡོད་པས་ལགས། ཏེ་ཁོ་ལུ་ཏེ་ང་བཅས་ཀྱིས་སྟོང་ཕྲག་10་དེ་ཅིག་བཀལ་བས་ཟེར་ཞུ་ནི་ལགས། དེ་ལས་ཅིག་ཏེ་ང་བཅས་ར་ད་ད་རེས་ནངས་པ་མང་ཤོས་ཀྱིས་ར་ཨ་ནི་ལཱ་ངན་པ་འདི་དོམ་ལུ་འབད་མས་པ་ལགས། དོམ་ཁྲི་གིས། དེ་ལས་ཏེ་ང་བཅས་དོམ་གྱི་ལུ་འབད་བ་ཅིན་ང་བཅས་ཀྱིས་ཏེ་བསད་དཔ་ཙམ་ཅིག་གིས་ར་ང་བཅས་ཀྱིས་སྟོང་ཕྲག་20་བཀལ་བས་ཟེར་ཞུ་ནི་ལགས། ཏེ་དེ་ག་ལས་དེ་ལས་ང་བཅས་ར་དོམ་ཁྲི་དེ་ལས་པག་ཀོ་དང་ག་ར་འབདཝ་ད་དེ་ལས་དེ་ནང་ལས་ཡར་ད་ལྟ་ཡི་ལྟ་ཡི་སྦེ་ང་བཅས་བཀལ་སྲོལ་ཡོད་ཟེར་ཞུ་ནི། ད་དེ་དང་འདྲཝ་སྦེ་ང་བཅས་བྱ་གི་རིགས་འབད་བ་ཅིན་ཏེ་ང་བཅས་ཀྱིས་ད་ཁྲུང་ཁྲུང་སྐེ་ནག་འདི་འབད་བ་ཅིན་བསད་ད་པ་ཅིན་ཕའིན་འདི་སྟོང་ཕྲག་ལྔ་བཀལ་བས་ཟེར་ཞུ་ནི་ལགས། ཏེ་དེ་དང་འཁྲིལ་སྦེ་ང་བཅས་ར་ལ་མཐོ་ས་ལས་ཕར་ད་ཨ་ནི་སེར་མོ་ཟེར་སླབ་འོང་པ་ལགས། ང་བཅས་ད་ཨ་ནི་སེར་མོ་འདི་བསད་ད་པ་ཅིན་ཏེ་ང་བཅས་སྟོང་ཕྲག་གསུམ་ཏེ་དེ་དང་འཁྲིལ་སྦེ་གཞན་མི་ཏེ་ཅོག་ར་འཐདཔ་སྦེ་ར་ཡོད་ཟེར་ཞུ་ནི། ལགས་ལགས། ད་གཅིག་ཁ་ཐུག་ལས་ཏེ་ནགས་ཚལ་དང་རི་དྭགས་སེམས་ཅན་འདི་ཚུ་སྲུང་སྐྱོབ་འབད་དགོ་པས་སྨོ་ལགས། ད་ལོགས་གཅིག་ཁ་ཐུག་ལས་རྒྱལ་ཁབ་གོང་འཕེལ་གྱི་འགྱུར་བ་དང་བསྟུན་ཏེ་གོང་འཕེལ་གྱི་ལཱ་འདི་ཚུ་འབདཝ་ད་ལུ་གནོད་པ་ཨ་ཙི་རེ་དེ་མ་པ་ལས་ར་བྱུང་སྟེ་དེ་སྦེ་ཐོནམ་མས། ཏེ་ནཱ་བུ་བཟུམ་སྦེ་རི་དྭགས་སྲུང་སྐྱོབ་ས་ཁོངས་ནང་ལུ་གོང་འཕེལ་དང་ཉམས་སྲུང་འབད་ནི་གཉིས་གཅིག་ཁར་འབདཝ་ད་ལུ་སྟབས་མ་བདེཝ་ག་དེ་སྦེ་ར་ཐོནམ་མས། ད་མ་པ་ཏེ་རི་དྭགས་སྲུང་སྐྱོབ་ས་ཁོངས་ཟེར་བ་ཅིན་མ་པ་ཏེ་མིང་འདི་ལུ་བལྟ་བ་ཅིན་ང་བཅས་ཀྱིས་དེ་ནང་ལུ་ཏེ་གོང་འཕེལ་གྱི་ལཱ་འདི་ཚུ་རྩ་དང་སྤུ་ལས་ར་འབད་མ་ཆོགཔ་སྦེ་ཨིན་པས་ལགས། ཏེ་ཨིན་དེ་ར་འབད་ཟེར་ཅི་རུང་རྒྱལ་ཁབ་གཞན་ཁར་ལུ་འབད་བ་ཅིན་དེ་ལས་རུང་ད་རི་དྭགས་སྲུང་སྐྱོབ་ས་ཁོངས་ཟེར་ག་ལས་རུང་ང་བཅས་ར་མི་སེར་གྱི་སྡོད་ས་གི་ས་ཁོངས་འདི་མ་པ་ར་དེ་ནང་མེད་པར་ག་ར་ཕྱི་ཁར་ཁོང་གིས་སྦེ་ཨ་ནི་སྦེ་འབད། རི་དྭགས་སྲུང་སྐྱོབ་ས་ཁོངས་ཟེར་ག་ལས་དེ་ནང་ལུ་སེམས་ཅན་འཁྱམས་ས་གི་ས་ཁོངས་ཅིག་སྦེ་བཟོ་ཞིནམ་ད་སྦེ་དེ་ནང་ལུ་མི་དང་ཚུ་མ་པ་ར་སྡོད་སའི་ས་ཁོངས་མེད་པར་དེ་སྦེ་ཨིན་པས། ཏེ་ཨིན་དེ་ར་འབད་ཟེར་ཅི་རུང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཆུང་ནི་དེ་གིས་དེ་སྦེ་ཕར་ཚུར་བཞག་པ་ལུ་ཏེ་བཞག་ས་གི་བཞག་ཐབས་ཅིག་མིན་འདུག་ལགས། དེ་འབདཝ་ལས་བརྟེན་ཏེ་ད་ང་བཅས་ཀྱི་གནོད་པ་འདི་ཏེ་གནམ་མེད་ས་མེད་འོང་མས་ཟེར་ཞུ་ནི་ལགས། དང་པ་གནོད་པ་སྦོམ་ཤོས་ཅིག་ག་རི་ལམ་བཏོན་ནི་དེ་གིས་ཏེ་གནམ་མེད་ས་མེད་གནོད་པ་སྦོམ་ར་འོང་མས་ལགས། དེ་ལས་གཉིས་པ་ཟེརཝ་ད་ཏེ་དེ་ལས་ཏེ་ཁྱིམ་རྐྱབ་ནི་གི་ཤིང་ཆ་ད་ཨ་ནི་བཟུམ་སྦེ་ཏེ་གནམ་མེད་ས་མེད་གནོད་པ་འདི་སྦོམ་སྦེ་ར་འོང་མས་ཟེར་ཞུ་ནི་ལགས། མཇུག་ར་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་སྲུང་སྐྱོབ་ཀྱི་ས་ཁོངས་དང་གླིང་ག་ཟེར་སླབ་མས་སྨོ་ལགས། བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་ཏེ་སྲུང་སྐྱོབ་ས་ཁོངས་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ཕྱག་ལཱ་འདི་ཚུ་ག་དེ་སྦེ་ར་གནང་ནི་ཡོད། རི་དྭགས་སྲུང་སྐྱོབ་ས་ཁོངས་བསྡོམས་ཀྱིས་ང་བཅས་ལྔ་དེ་ཅིག་ཡོད་ལགས། ཏེ་ང་བཅས་འདི་དང་གཅིག་ཁར་ང་བཅས་ཀྱིས་འབྲེལ་བ་འཐབ་དོ་ཟེར་ཞུ་ནི་ལགས། ང་བཅས་ནཱ་ལཱ་འབད་མི་འདི་ཚུ་ཏེ་ཕར་དང་ཚུར་འགྱོ་སྦེ་ལྟ་བཤལ་ནང་འགྱོ་སྦེ་ཁོང་གི་གླིང་ག་འདི་ཚུ་ནང་ལུ་ཕར་ཏེ་ཕྱག་ལཱ་ག་དེ་སྦེ་མཛད་དོ་ག། ཏེ་ང་བཅས་དང་མ་འདྲཝ་གི་ལཱ་ག་ཅི་འདུག་ག། ཏེ་འདི་ཚུ་ང་བཅས་ཀྱིས་འགྱོ་ནི་ཡོད་ཟེར་ཞུ་ནི་ལགས། ལྟ་བཤལ་ནང་སྦེ། བཀའ་དྲིན་ཆེ་ལགས། མཐའ་འཁོར་གྱི་ལས་རིམ་ནང་ལུ་བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་སྐོར་ལས་ཏེ་ནགས་ཚལ་ལས་རོགས་ཕུན་པོ་རྡོ་རྗེ་དང་གཅིག་ཁར་ལུ་དྲི་ལན་འབད་དེ་གིས་སྦེ་ལས་རིམ་ཅིག་ཕུལ་མི་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ལས་རིམ་སྙན་གསན་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་ རེས་དུས་ཀྱི་འགྱུར་བ་དང་བསྟུན་རང་བཞིན་མཐའ་འཁོར་ལུ་གནོད་པ་སྦོམ་སྦེ་ར་བྱུང་དོ་ཡོདཔ་ལས་མི་མང་ག་ར་གིས་རང་བཞིན་མཛེས་ཆ་དང་ལྡན་པའི་མཐའ་འཁོར་གནས་སྟངས་ཉམས་སྲུང་འབད་དགོཔ་འདི་ག་ནི་བ་གལ་ཆེ། འབྲུག་རྒྱང་བསྒྲགས་རེ་ཌིའོ་གིས་ང་བཅས་རའི་རྒྱལ་ཁབ་ཀྱི་རྒྱུ་ནོར་ནགས་ཚལ་དང་འདི་ནང་ཡོད་པའི་ཤིང་དང་མེ་ཏོག་བྱ་དང་སེམས་ཅན་གྱི་རིགས་ཚུ་བདག་འཛིན་འཐབ་ནི་དང་ཆུ་ཡི་རྐ་ཚུ་སྲུང་སྐྱོབ་འབད་ནི། དེ་བཟུམ་སྦེ་གནམ་གཤིས་འགྱུར་འགྲོས་ལུ་བརྟེན་མཐའ་འཁོར་ལུ་གནོད་པ་བྱུང་དོ་ཡོད་པའི་སྐོར་ལས་དང་གཞན་ཡང་མཐའ་འཁོར་དང་འབྲེལ་བའི་གནད་དོན་ཚུ་གོ་བརྡ་སྤེལ་ཐབས་ལུ་མཐའ་འཁོར་གྱི་ལས་རིམ་རྒྱང་བསྒྲགས་ཞུཝ་ཨིན། གྲོང་སྡེ་ནགས་ཚལ་ཞིག་གསོ་འབད་མི་འདི་མ་པ་ང་བཅས་ཀྱི་ནཱ་མི་སེར་ལུ་འདི་ཕན་པ་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། གནམ་གཤིས་འགྱུར་བཅོས་འགྱུར་བའི་ཉེན་ཁ་ཡོད། བྱ་སྤྱོད་ངན་པའི་ཐག་ཉེ་ག་ལྷོད་གོ། བསམ་སྤྱོད་ངན་པའི་ནགས་ཚལ་གནོད་པ་བསྐྱལ། མཐའ་འཁོར་གྱི་ལས་རིམ་འདི་རེས་གཟའ་པ་སངས་ཕྱི་རུ་ཆུ་ཚོད་6་དང་སྐར་མ་30་ལུ་གསན་ཚུགས་ནི་དང་ལས་རིམ་བསྐྱར་ཞུ་འདི་རེས་གཟའ་མིག་དམར་ཕྱི་རུ་ཆུ་ཚོད་3་ལུ་གསན་ཚུགས་ཟེར་ཞུ་ནི་ཨིན།